ཡ་ལགས་སོ་ལགས། ཨ་ནི་བཟུམ་ཅིག་འབད་བ་ཅིན་ད་ང་བཅས་ཐིམ་ཕུ་ལུང་ཕྱོགས་འདི་ནང་ལུ་དཔལ་རྟ་མགྲིན་གྱི་གནས་གསུམ་ཡོད་པའི་གྲས་ཁ་ལས་བར་གྱི་རྟ་མགྲིན་གནས་འདི་ཨ་ནི་ཨིན་པས་ཟེར་ཞུ་ལགས། ཏེ་སྟོད་འདི་ཡར་རྟ་མགོ་སྦེ་ཟེར་ནི་འདུག་ལགས། དེ་ལས་བར་འདི་ཨ་ནི་ཏེ་ལྟག་པ་ལས་ཡར་རི་ལྟག་པ་གི་རི་གི་རྩེ་གུ་ལུ་འོང་ནི་ཨིན་པས་ལགས། ཨ་ནི་སྦེ་བལྟཝ་ད་ལུ་དབྱིབས་འདི་ལགས་ལྟག་པ་གི་རི་གུ་ཨིན་པས་ལགས། ལྟག་པ་གི་ཡར་མགུ་ཏོ་ཁ་ལགས། དེ་ལས་སྨད་འདི་ང་བཅས་ར་ས་མ་ཟིན་ཁ་ལུ་རྟ་མགྲིན་གནས་འདི་ཨ་ནི་སྦེ་ཟེར་ནི་འདུག་ལགས། ང་བཅས་ལུང་ཕྱོགས་འདི་ནང་ད་ང་ར་གིས་ཡང་ད་རིས་ལས་བརྒལ་ཏེ་རྐྱངམ་ཅིག་མ་ཤེས་ལགས། གནམ་མེད་ས་མེད་ཡ་མཚན་ཆེ་སུ་འདུག་ལགས། ཏེ་ཡར་ཐིམ་ཕུ་གི་ཁྲོམ་གྱི་མཐོང་སྣང་ཨིན་པས་ག་ལགས། དེ་ལས་གདོང་ཁ་ར་བདེ་ཆེན་ཕུག། དེ་ལས་ཕར་ལྕགས་རི་སྦས་པའི་ནང་། ད་ཨ་ནི་འདི་ཚུ་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་སྦེ་ནཱ་ལས་མཐོང་གྲོལ་མཐོང་ཚད་ལས་ཨ་ནི་སྦེ་ཆེ་ནི་འདུག་ཆེ་བས་ཟེར་ཞུ་དོ་ལགས། ད་ཨ་ནི་འདི་ད་གནམ་མེད་ས་མེད་ང་བཅས་ར་ཡོངས་གྲགས་ལུ་འདི་ཡར་རྟ་མགོ་དང་མར་ས་མ་ཟིན་ཁ་གི་འདི་ཡར་ཨ་ནི་ཡར་སོ་འདུག་པ་ལགས། ད་ཨ་ནི་འདི་གནམ་མེད་ས་མེད་ཅིག་ག་གིས་ཡང་མ་མཁྱེནམ་འདི་བཟུམ་ཅིག་འདུག། ད་ཨིན་རུང་ང་བཅས་ར་ཨ་ནཱ་འགྱོ་སྦེ་འབད་བ་ཅིན་ད་ཡིད་སེམས་ར་ཧིང་སངས་ས་སྦེ་མཐོང་གསལ་ཆེ་བ་ལུ་གནམ་མེད་ས་མེད་དགའ་ཏོག་ཏོ་སྦེ་མཇལ་ནི་འདུག་ལགས། ཏེ་གནས་སྒོ་གི་ཨ་ནི་ཅིག་མཇལ་ནི་འདུག། ཏེ་བདེན་མེད་མཇལ་ནི་འདུག། ཕ་ཇོ་འབྲུག་སྒོམ་ཞིག་པོ་གི་ཞབས་རྗེས་མཇལ་ནི་འདུག་ལགས། ཏེ་ཨ་ནི་སྦེ་གནས་འདི་ཚུ་ཡང་ཨ་ནི་སྦེ་འདུག་ལགས། གནམ་མེད་ས་མེད་ཡ་མཚན་ཆེ་ཏོག་ཏོ་འདུག་ལགས། ཨ་ནི་འདི་ཕ་ཇོ་འབྲུག་སྒོམ་ཞིག་པོ་གི་ཞབས་རྗེས་ལགས། དགའ་ཏོག་ཏོ་སྦེ་མཇལ་ནི་འདུག་སྨ་རེ་ལགས། ཏེ་ལམ་བཟུམ་ཅིག་འབད་བ་ཅིན་ད་མར་ལྟག་པ་གི་རི་གུ་ལས་འདི་ཡར་ལྟ་སྟེ་ག་དེ་སྦེ་ག་མ་ཤེས། ད་ང་ར་བཟུམ་ཅིག་འབད་བ་ཅིན་ད་རིས་ནཱ་ཀ་སྦེ་ས་ལུ་ཡར་ཆ་མེད་ནང་རྒྱལ་པོ་ཤིང་གི་ཀོ་ལེཇ་གི་གེཊ་གི་ལྟག་ལས་སྦེ་འོངམ་ད་ལུ་ཏེ་དུས་ཡུན་ཅིག་སྐར་མ་5་དེ་ཅིག་གི་ནང་འཁོད་ནང་ར་ལྷོད་པས་ལགས། ག་ལས་མར་ལྷོད་པས་ཟེར་ཞུ་དོ་ལགས། ཨ་ནི་ཨིན་པས་ལགས། དགའ་ཏོག་ཏོ་སྦེ་མཇལ་ནི་འདུག་ལགས། རྟ་མགྲིན་གྱི་གནས་བར་འདི་ཨ་ནི་ཨིན་པས་སྨ་རེ་ལགས། ནཱ་བུ་ཚུ་བྱོན་པ་ཅིན་ལགས། དགའ་ཏོག་ཏོ་སྦེ་ལགས། ག་ར་གསར་པ་ར་ལྷོད་མས་ལགས།